སྐུ་གཟུགས་བཟང་པོ་ཟེར་ཞུ་ནི། ད་ཅི་ཁ་ལུ་ཏེ་ད་རེས་སྒྲིག་བཀོད་ཀྱི་ལས་རིམ་ནང་ལུ་དྲི་བ་ཞུ་ནི་གི་གོ་སྐབས་གནང་མི་འདི་ལུ་མི་རྗེ་ཚོགས་དཔོན་ལུ་ཏེ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་རེས་ངེ་གི་དྲི་བ་འདི་མི་རྗེ་བསྟན་རྒྱས་བློན་པོ་ལུ་ཨིན་ལགས། ད་དྲི་བ་འདི་ཡང་ག་ཅི་སྐོར་ལས་སྨོ་ཟེར་བ་ཅིན་ཏེ་ད་རེས་སྐབས་ཅིག་འབྲུག་ལྟ་བཤལ་ཚོགས་སྡེ་གིས་འབད་སྦེ་ཨ་ནི་གི་འགོ་འདྲེན་གྱི་ཐོག་ལུ་ལག་ལེན་འཐབ་ཡོད་མི་ཏེ་སྐྱེ་ལྡན་གནས་སྟངས་ལྟ་བཤལ་ལས་འགུལ་ཟེར་ཨིང་སྐད་ནང་ལས་འབད་བ་ཅིན་Eco Tourism Project ཟེར་སླབ་ཨིན་མས་ལགས། ཏེ་ཨ་ནི་གི་སྐོར་ལས་ཨིན་ཟེར་ཞུ་ནི་ཨིན་ལགས། ཏེ་ཨ་ནི་ལས་འགུལ་འདི་ད་རེས་སྐབས་ཅིག་ད་མང་ཤོས་ཅིག་ར་ཕར་ཤར་ཕྱོགས་རྫོང་ཁག་ལྟ་བཤལ་འདི་ཡར་རྒྱས་མ་འགྱོ་བའི་གི་རྫོང་ཁག་ཚུ་ནང་ལས་ཕར་ཏེ་ལག་ལེན་འཐབ་སྟེ་འདུག་ཟེར་ཞུ་ནི་ཨིན་ལགས། ཏེ་ཨ་ནི་རྫོང་ཁག་ག་དང་ག་ར་ཚུད་ནུག་ཟེར་བ་ཅིན་གཅིག་བཀྲ་ཤིས་སྒང་ཚུད་ནུག། བཀྲ་ཤིས་གཡང་རྩེ་ལྷུན་རྩེ་མོང་སྒར། ཏེ་ཨ་ནི་གུ་ལུ་དབུས་ཕྱོགས་ཀྱི་ནང་ལས་རྫོང་ཁག་གཞལམ་སྒང་ཚུདཔ་ད་ལུ་ཏེ་རྫོང་ཁག་ལྔ་གི་ནང་ལུ་ཁྱབ་སྟེ་ཏེ་ཨ་ནི་སྦེ་འདུག་ཟེར་ཞུ་ནི་ཨིན་ལགས། ད་ཤར་ཕྱོགས་ཀྱི་རྫོང་ཁག་ཏེ་ཨ་ནི་གི་ལས་འགུལ་ནང་ལུ་མ་དངུལ་འབད་བ་ཅིན་ས་ཡ་340་དེ་ཅིག་འདུག་ཟེར་ཞུ་ནི་ཨིན་ལགས། ད་ཨ་ནི་ལས་འགུལ་འདི་ཤར་ཕྱོགས་རྫོང་ཁག་དྲུག་འབདཝ་ད་ལུ་ཏེ་བཞི་འདི་འདི་ནང་ལུ་ཚུད་ནུག། ཨིན་རུང་ཡང་རྫོང་ཁག་གཉིས་མཐའ་ཟུར་གྱི་རྫོང་ཁག་གཉིས་ཏེ་ལྟ་བཤལ་འདི་ཡར་རྒྱས་མ་པ་ལས་མ་འགྱོ་བའི་རྫོང་ཁག་གཉིས་འདི་ནང་ལུ་མ་ཚུད་པས་ཟེར་ཞུ་ནི་ཨིན་ལགས། མ་ཚུད་མི་རྫོང་ཁག་གཉིས་འདི་གཅིག་བསམ་གྲུབ་ལྗོངས་མཁར་ཨིན་མས། གཅིག་པདྨ་དགའ་ཚལ་ཨིན་མས་ཟེར་ཞུ་ནི་ཨིན་ལགས། མ་གཞི་ང་རའི་ཁ་ཐུག་ལས་འབད་བ་ཅིན་འདི་ཏེ་ཨ་ནི་རྫོང་ཁག་གཉིས་ཡང་ཚུད་དགོཔ་སྦེ་ཨིན་ཟེར་ཞུ་ནི་ཨིན་ལགས། ཚུད་དགོ་མི་གི་གནད་དོན་འདི་དང་པ་ཟེརཝ་ད་ལུ་གོང་ལས་ཞུ་དོ་བཟུམ་སྦེ་ཨིན། ཨ་ནི་རྫོང་ཁག་གཉིས་འདི་ནང་ལུ་ལྟ་བཤལ་ཟེར་མི་འདི་ཡར་རྒྱས་མ་པ་ལས་མ་འགྱོ་མི་རྫོང་ཁག་གཉིས་ཨིན་ལགས། དང་པ་ཟེརཝ་ད་ལུ། གཉིས་པ་ཟེརཝ་ད་ལུ་ད་ཨ་ནི་རྫོང་ཁག་གཉིས་ནང་ལུ་སྐྱེ་ལྡན་རིགས་སྣ་གི་གནས་སྟངས་འདི་མེདཔ་ལེགས་ཤོམ་མེདཔ་ཨིན་ན་ཟེར་བ་ཅིན་འདི་ཡང་མི་བདེན་ཟེར་ཞུ་ནི་ཨིན་ལགས། སྐྱེ་ལྡན་རིགས་སྣ་གི་གནས་སྟངས་ཡང་ཏེ་གནམ་མེད་ས་མེད་ལེགས་ཤོམ་སྦེ་ར་ཡོད་ཡོད་ཟེར་ཞུ་ནི་ཨིན་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་ཚུད་དགོཔ་ཅིག་ཨིན། ཨིན་རུང་ཡང་འདི་ནང་ལུ་ཏེ་མ་ཚུད་མི་འདི་ཏེ་གནད་དོན་ག་ཅི་ཨིན་ན། ཏེ་ཨ་ནི་གི་དྲི་བ་ཅིག་ཏེ་བཀོད་ནི་སྦེ་ད་རེས་ནཱ་གོ་སྐབས་ཞུ་མི་འདི་ཏེ་ཨ་ནི་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ད་དེ་སྦེ་འབདཝ་ད་ལུ་མི་རྗེ་བསྟན་རྒྱས་བློན་པོ་མཆོག་གིས་ཏེ་ཨ་ནི་རྫོང་ཁག་གཉིས་ག་དེ་སྦེ་མ་ཚུདཔ་ཨིན་ན་ཨ་ནི་སྐོར་ལས་གསུང་གནང་ཟེར་ཞུ་ནི་དང་འབྲེལ་ཏེ་གིས་སྦེ་ད་རུང་ང་རའི་ཁ་ཐུག་ལས་གསལ་བོ་ཅིག་བཏབ་པ་ཅིན་ལགས། ཐུགས་དང་ལྡནམ་ཅིག་ཡོད་པ་ཅིན་མི་རྗེ་བློན་པོ་གིས་ཏེ་ཨ་ནི་རྫོང་ཁག་གཉིས་འདི་ཡང་ཏེ་ཨ་ནི་སྐྱེ་ལྡན་གནས་སྟངས་ལྟ་བཤལ་ལས་འགུལ་གྱི་འོག་ལུ་ཏེ་ཚུདཔ་སྦེ་ར་མཛད་གནང་པ་ཅིན་བཀའ་དྲིན་ཆེ་ནི་མས་ཟེར་ཞུ་ནི་ལགས། བཀའ་དྲིན་ཆེ།